གཞུང་འདི་ནང་དགའ་བ་ལུ་གཞུང་དང་མི་སེར་མཐུན་པ་ལུ་དཀོན་མཆོག་གསུམ་གྱི་གཟིགས་པ་ལུ་དགའ་མི་དགའ་དགའ་མི་དགའ་འབྲུག་པའི་ས་འདི་ནང་། དགའ་མི་དགའ་དགའ་མི་དགའ་འབྲུག་པའི་ས་འདི་ནང་། གཞན་རྒྱལ་ཁབ་དང་མཐུན་ལམ་ཡང་ཡོད། རང་རྒྱལ་ཁབ་ལུ་བརྩེ་བ་ཡང་ཡོད། གཞན་རྒྱལ་ཁབ་དང་མཐུན་ལམ་ཡང་ཡོད། རང་རྒྱལ་ཁབ་ལུ་བརྩེ་བ་ཡང་ཡོད། རྒྱལ་ཁབ་འདི་ནང་གི་མི་བཟུམ་སྦེ་རྒྱལ་ཁབ་གཞན་ནང་མེད། རྒྱལ་ཁབ་འདི་ནང་གི་མི་བཟུམ་སྦེ་རྒྱལ་ཁབ་གཞན་ནང་མེད། འབངས་མི་སེར་ཚུ་ལུ་ཆོས་སེམས་ཡང་ཡོད། སངས་རྒྱས་ཀྱི་བསྟན་པ་ཡང་མ་ཉམས་པར་ཡོད། འབངས་མི་སེར་ཚུ་ལུ་ཆོས་སེམས་ཡང་ཡོད། སངས་རྒྱས་ཀྱི་བསྟན་པ་ཡང་ ཐམས་ཅད་ཀྱི་དབང་ཕྱུག་དཀྱིལ་འཁོར་ཐམས་ཅད་ཀྱི་གཙོ་བོ་དུས་གསུམ་སངས་རྒྱས་ཐམས་ཅད་ཀྱི་སྐུ་གསུང་ཐུགས་གཉིས་སུ་མེད་པ་ཡེ་ཤེས་ཀྱི་ངོ་བོ་རྩ་བརྒྱུད་ཀྱི་རྗེ་བཙུན་དཔལ་ལྡན་བླ་མ་དམ་པ་མ་ལུས་ཤིང་ལྷད་པ་མེད་པ་ནམ་མཁའི་བཞིན་དུ་དཔལ་བཟང་ཨ་མི་ཏཱ་བྷ་ཛ། ཡི་དམ་དཀྱིལ་འཁོར་གྱི་ལྷ་ཚོགས་མ་ལུས་ཤིང་ལྷད་པ་མེད་པ་ནམ་མཁའི་བཞིན་དུ་དཔལ་བཟང་ཨ་མི་ཏཱ་བྷ་ཛ། གནས་གསུམ་གྱི་དཔའ་བོ་དང་མཁའ་འགྲོ་མ་རྣམས་དང་དུར་ཁྲོད་ཆེན་པོ་འདི་ན་གནས་པའི་ཆོས་སྐྱོང་དང་ཞིང་སྐྱོང་གི་མཁའ་འགྲོ་མ་མ་ལུས་ཤིང་ལྷད་པ་མེད་པ་ནམ་མཁའི་བཞིན་དུ་དཔལ་བཟང་ཨ་མི་ཏཱ་བྷ་ཛ། མ་ཧཱ་ཀཱ་ལ་ཁྲག་འཐུང་གི་རྒྱལ་པོ་རྣལ་འབྱོར་གྱི་དགྲ་ལྷ་དུས་གསུམ་གྱི་བློན་པོ་གཙུག་ལག་ཁང་དང་དཀྱིལ་འཁོར་གྱི་སྲུང་མ་ཆེན་པོ་བྱ་རུང་མི་རྗེ་འཁོར་བཀའ་བརྒྱད་དང་བཅས་པ་དམ་པ་ཆོས་སྐྱོང་བྷ་ཛ། གཞན་ཡང་ཡུལ་ཕྱོགས་འདི་ན་གནས་ན། སར། ཏེ་ད་རིས་ཀྱི་ཉིནམ་གི་སྐོར་ལས་ཨ་ཙི་རེ་ནཱ་གིས་གསུང་གནང་བ་ཅིན་ལགས། མ་གཞི་གི་ད་རིས་ཀྱི་ཉིནམ་ཟེར་མི་འདི་ཁྲུས་འབབ་མས་པ་ལགས། ཁྲུས་འབབ་ཟེར་བ་ཅིན་ཏེ་ད་མ་གཞི་གི་ནང་པ་ཆོས་ཀྱི་ལུགས་སྲོལ་ལས་འབད་རུང་ཡང་ནང་པ་ཁྲུས་ཟེར་བ་ཅིན་ཏེ་ཡང་སངས་རྒྱས་ཀྱི་བསྟན་པ་གི་སྐོར་གྱི་ཁྲུས། ལོ་གཅིག་ནང་ལུ་ཆར་ཆུ་དུས་སུ་འབབ། ལོ་ཕྱུགས་རྟག་ཏུ་ལེགས་པའི་གི་དུས་སུ་ཅིག་འབད་འབད་ནི་འདི་གིས་ད་རིས་ཀྱི་ཉིནམ་འདི་ཁྲུས་འབབ་ནི་འདི་ཁྲུས་ཟེར་བའི་ཆབ་ཅིག་མས། ཤེས་ཚོད་ནང་ལུ་ཁྲུས་འབད་ཁྲུས་འབབ་ནི་འབད་འབད་ད་རིས་ཨ་ནི་གི་འབད་འབད་ཏེ་ཨ་ནི་འབད་ནི་འདི་དུས་ཆེན་ཁྱད་པར་ཅན་ཅིག་སྦེ་འབྲུག་རྒྱལ་ཁབ་ནང་ལུ་ལམ་སྲོལ་དང་མཐུན་པའི་གི་དུས་ཆེན་ཁྱད་པར་ཅན་ཅིག་སྦེ་བརྩི་བའི་ཟེར་ཞུ་ནི། གླིང་ལ་གེ་སར་རྒྱལ་པོའི་ཕྱག་མདའ་ཨིན།